ད་དེ་དང་ཅོག་ར་འཐདཔ་སྦེ་ཏེ་ང་བཅས་ར་ལྷན་སྐྱེས་རྣམ་པ་མ་ལུས་པ། ཐུགས་ཀྱི་རྡོ་རྗེར་འཚལ་བའི་ཕྱིར་ཟེར། ད་ལྷན་སྐྱེས་ཀྱི་རྣམ་པ་མ་ལུས་པ་དེ་དག་ཐམས་ཅད་ཀྱང་ཐུགས་ཀྱི་རྡོ་རྗེ་ཨིན་ཟེར་མས་པ་སྨོ། ད་ཐུགས་ཀྱི་རྡོ་རྗེ་ཨིན་ཟེར་བའི་སྐབས་དུ་ལས་ཏེ་ཐུགས་ཀྱི་རྡོ་རྗེ་འདི་ཏེ་ད་གནས་སྐབས་སྨོ། ཏེ་མཐར་ཐུག་ལུ་དེ་ཡང་མཐར་ཐུག་དོན་ལ་སྣང་མ་མྱོང་ཟེར་མི་འདི་ཏེ་རིམ་པ་བཞིན་དུ་སྦེ་སྦྱར་ཏེ་འགྱོ་བའི་སྐབས་དུ་ལུ་ད་ལྟོ་ཏེ་འགྱུར་བ་མེད་པའི་གི་བདེ་སྟོང་ལྷན་ཅིག་སྐྱེས་པ་ཏེ་བརྟན་གཡོ་གི་ཆོས་ཐམས་ཅད་རྣམ་པ་མ་ལུས་པ་འཆར་བ་ཟེར། དེ་ཡང་ཡེ་ཤེས་རང་རིག་པའི་ངོ་བོ་དེ་ཏེ་ཐུགས་རྡོ་རྗེ་ཨིན་ཟེར། ད་ཨ་ནི་ཐུགས་རྡོ་རྗེ་དེ་ཡང་མཐར་ཐུག་ལུ་ཆོས་ཀྱི་སྐུ་རུ་ཏེ་རྟོགས་ཏེ་གི་འགྱོ་དགོ། ད་ཨ་ནི་ཆོས་ཀྱི་སྐུ་རུ་རྟོགས་ཏེ་འགྱོ་བའི་གནས་སྐབས་ནང་ལུ་ཏེ་ལྷན་སྐྱེས་རྣམ་པ་མ་ལུས་པ་ཐུགས་ཀྱི་རྡོ་རྗེ། ལྷན་སྐྱེས་ཟེར་མི་འདི་ད་ལྟོ་ང་བཅས་ར་ཡིད་ཀྱི་འགྱུ་བ་དེ་དག་ཐམས་ཅད་ཨིན། དེ་འབདཝ་ད་ལུ་ཏེ་ཡིད་ཀྱི་འགྱུ་བ་དེ་དག་ཐམས་ཅད་ཀྱང་དེ་ལས་ཏེ་དེ་ཡི་གི་རྣམ་པར་རྟོག་པའི་གི་འཕྲོ་འདུ་དེ་དག་ཐམས་ཅད་ཆ་མཉམ་ར་ཏེ་ཕར་ཆོས་སྐུ་ཡེ་ཤེས་ཀྱི་རྩལ་ཨིན་ཟེར་ཨིན་མས། ཆོས་སྐུ་ཡེ་ཤེས་ཀྱི་རྩལ། ད་ཨ་ནི་རྩལ་འདི་ཏེ་ངོ་ཤེས་པའི་སྐབས་སུ་ལུ་ཐུགས་ཀྱི་རྡོ་རྗེ་སྦེ་བཞག། དེ་ཡང་དེ་ལྟ་བུ་དེ་ཡང་ཏེ་ད་དེ་གི་གནས་ལུགས་ངོ་མ་མཐར་ཐུག་གི་དོན་ངོ་མ་ཁོ་ར་ར་རྟོགས་ཏེ་འགྱོ་དགོ་ལས་ཏེ་ཐུགས་ཀྱི་རྡོ་རྗེ་ཟེར་མི་ཅིག་ལོགས་སུ་སྦེ་ཏེ་གང་ཡང་བཞག་ནི་མེད་པར་ཏེ་ཆོས་རྣམས་ཀུན་གྱི་གནས་ལུགས་དེ་དང་ཕར་འདྲེས་ཏེ་འགྱོ་དགོཔ་ཅིག་ཏེ་དེ་སྦེ་ཨིནམ་འོང་ནི་མས་ལགས། ད་ལྷན་སྐྱེས་རྣམ་པ་མ་ལུས་པ། ཐུགས་ཀྱི་རྡོ་རྗེར་འཚལ་བའི་ཕྱིར་ཟེར། མཐར་ཐུག་གི་གནས་ལུགས་ལུ་ཨ་ནི་སྦེ་འགྱོཝ་ཨིན་ཟེར། ཨིན་རུང་དེ་ཡང་ཏེ་དེ་ནི་འགྲོ་བའི་ཁམས་རྗེས་འབྲང་། ནམ་མཁའི་ཕ་མཐར་བརྩོན་པ་ཙམ་ཟེར། ཏེ་ཨ་ནི་ད་སྐུ་རྡོ་རྗེ་གསུང་རྡོ་རྗེ་ཐུགས་རྡོ་རྗེ་ཟེར་མི་ཅིག་ཝའི་ད་ང་བཅས་ཀྱིས་ད་ལྟོ་ལམ་སྒྲུབ་སྟེ་གི་སྦེ་ཏེ་ཐོབ་ནི་ཅིག་ས་ག་ཏེ་ཅིག་ཁར་ལུ་ཕར་ལོགས་སུ་སྦེ་ཡོདཔ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་མས། ཏེ་ང་བཅས་རའི་ནང་སེམས་ཅན་ཐམས་ཅད་ཀྱི་སེམས་ཀྱི་གཤིས་ལུགས་ལུ་གནས་ཏེ་གི་ཡོད་ཟེར། དཔེར་ན་ལུ་མགོན་པོ་མི་ཕམ་པ་གིས་རྒྱུད་བླ་མ་ནང་ལུ་གསུངས་དོ་བཟུམ་སྦེ། རྫོགས་སངས་སྐུ་ནི་འཕྲོ་ཕྱིར་དང་། དེ་བཞིན་ཉིད་ཡིན་མི་ཤིགས་དང་། རིགས་ཡོད་ཕྱིར་ན་ལུས་ཅན་ཀུན། རྟག་ཏུ་སངས་རྒྱས་སྙིང་པོ་ཅན་ཟེར་ཏེ་གསུངས་དོ་བཟུམ་སྦེ་ཨིན། རང་ལུ་ཡོད་ཟེར་མས། དེ་འབད་ནི་འདི་དེ་ནི་འགྲོ་བའི་ཁམས་རྗེས་འབྲང་ཟེར། དེ་ནི་འགྲོ་བའི་ཟེར་མི་འདི་འགྲོ་བ་རིགས་དྲུག་ཆ་མཉམ་ལུ་དམྱལ་བ་ཡི་དྭགས་དུད་འགྲོ་ལྷ་ལྷ་མ་ཡིན་མི་ལ་སོགས་པ་དེ་ཡང་ཏེ་ག་ཅི་ལོ་དམྱལ་བ་གི་རྒྱུད་ལུ་ཡོད་པའི་གི་ཁམས་འདི་གཞན་རུ་མ་སོང་། ཡང་ལྷ་ཡི་གི་རྒྱུད་ལུ་ཡོད་པའི་གི་ཁམས་ཨིན་ཟེར་བཟང་པོ་ཨིན་པ་མ་སོང་། སངས་རྒྱས་ཀྱི་རྒྱུད་ལུ་ཡོད་པའི་གི་ཁམས་ཁམས་ཟེར་མི་འདི་བདེ་བར་གཤེགས་པའི་སྙིང་པོ་ལུ་སླབ་ཨིན་ལགས། ཨ་ནི་སྦེ་འབདཝ་ད་ལུ་ཏེ་མཆོག་ཏུ་བཟང་རུ་མ་སོང་བར་གཤིས་ལུ་བཟང་ངན་ག་ནི་མེད་པར་ཏེ་ད་ཨ་ནི་སྦེ་ཡོད་ཟེར། ཨ་ནི་འབད་ནི་འདི་གིས་འགྲོ་བའི་ཁམས་རྗེས་འབྲང་ཟེར། ཏེ་འགྲོ་བའི་ཁམས་རྗེས་འབྲང་སྟེ་འབདཝ་ད་ལུ་དེ་གི་གནས་ཚུལ་འདི་རྟོགས་པ་དང་བཅས་པ་ལུ་ཏེ་ད་དེ་རྟོགས་ནི་གི་ཐབས་འདི་ཏེ་ལམ་འདི་ལག་ལེན་འདི་ང་བཅས་ཀྱི་རྒྱུད་ལུ་མ་རྟོགས་པ་མ་བསྟེན་པ་ཅིན་ཏེ་རྗེ་བཙུན་མི་ལ་རས་པ་གིས་གསུངས་དོ་བཟུམ་སྦེ་ཆོས་ཀྱི་གནས་ལུགས་འདི་ཏེ་ད་ཡིན་པ་ཤེས་པས་མི་བཏུབ་ཟེར། ཤེས་ནི་གི་ཆེད་དུ་ལུ་ལམ་བསྒོམ་སྟེ་གྲོལ་དགོ་ཟེར། ཡིན་ལུགས་ཤེས་པས་མི་གྲོལ། ལམ་བསྒོམ་པས་གྲོལ་ཟེར་ཨིན་མས། ཏེ་དེ་ཡིན་ལུགས་ཤེས་པ་ཙམ་ཅིག་གིས་མི་བཏུབ་ཟེར། ཨ་ནི་ཤེས་པ་དེ་གི་ཐོག་ཏུ་ལུ་དེ་གི་ལག་ལེན་བཏབ། ཏེ་ང་བཅས་གསང་སྔགས་ནང་འབད་བ་ཅིན་ཏེ་ལམ་ཐབས་ཤེས་ཟུང་འཇུག། ཏེ་ད་ལམ་ཐབས་ཤེས་ཟུང་འཇུག་དེ་ལག་ལེན་བཏབ་སྟེ་གི་སྦེ་ཏེ་ད་དེ་ལས་བརྟེན་ཏེ་གི་སྦེ་ཏེ་དེ་གནས་ལུགས་ཀྱི་དོན་ངོ་མ་དེ་ཨིན་མས་ཟེར་བའི་གི་ཚུལ་དེ་ཤེསཔ་སྨོ། དེ་འབདཝ་ད་ད་ལྟོ་ང་བཅས་ཀྱིས་ཤེས་མི་དེ་ཏེ་གོ་བ་ཨིན་མས། ད་ཨ་ནི་གོ་བ་དེ་གི་ཐོག་ཏུ་ལུ་ལག་ལེན་བཏབ་ཉམས་ལེན་འབདཝ་ད་ལུ་དེ་ལས་མྱོང་བ་སྐྱེ་ནི་ཨིན་མས། མྱོང་བ་དེ་གུ་མ་བཞག་པར་ད་རུང་དེ་ལས་ཡང་ལམ་གྱི་རྩལ་སྦྱང་བོགས་འདི་ཚུ་མངོན་དུ་གྱུརཝ་ད་ལུ་རྟོགས་པ་མངོན་དུ་གྱུར་ཏེ་འོང་དགོ་པས་པ། ཨ་ནི་སྦེ་འབད་ནི་དེ་གིས་དེ་ནི་འགྲོ་བའི་ཁམས་རྗེས་འབྲང་ཟེར། འགྲོ་བའི་ཁམས་རྗེས་འབྲང་ཏེ་སྐུ་གསུང་ཐུགས་ཀྱི་རྡོ་རྗེ་དེ་ཨིན་མས། སྣང་བ་ཐམས་ཅད་སྐུ་རྡོ་རྗེ། གྲགས་པ་ཐམས་ཅད་གསུང་རྡོ་རྗེ། ཏེ་དྲན་རྟོག་ཐམས་ཅད་ཏེ་ཐུགས་རྡོ་རྗེ་ཡེ་ཤེས་ཀྱི་རོལ་པ་ཨིན་ཟེར། ཨིན་དེ་འབད་དེ་འབད་ས་ཅིག་རུང་ཏེ་དེ་ད་དེ་ལོགས་སུ་ཅིག་སྦེ་ག་ཏེ་ཅིག་ཁ་ལས་ང་བཅས་ནང་ག་ཏེ་མེདཔ་ཅིག་ཅ་ལ་གསརཔ་ཉོ་དོ་བཟུམ་སྦེ་ཏེ་ཉོ་སྟེ་གི་སྦེ་ཏེ་དེ་སྦེ་དགོཔ་ཨིན་ན་ཟེར་བ་ཅིན་མེན། ཏེ་འགྲོ་བའི་ཁམས་རྗེས་འབྲང་སྟེ་གི་ཡོད་ཟེར། ང་བཅས་ར་ནཱ་འགྲོ་བ་སེམས་ཅན་ཐམས་ཅད་ཀྱི་ཏེ་ད་ཁམས་ཀྱི་རྗེས་སུ་བདེ་བར་གཤེགས་པའི་སྙིང་པོ་ལུ་ཏེ་ད་ང་བཅས་ར་ལུ་ཏེ་མར་ལུ་ཞོ་ལུ་མར་འོ་མ་ལུ་མར་གྱིས་ཁྱབ་པ་དང་དེ་ལས་ཏིལ་ལུ་ཏིལ་མར་གྱིས་ཁྱབ་དོ་བཟུམ་སྦེ་ཏེ་གནས་ཏེ་འདུག་ཟེར་མས་པ་ཏེ། ཨིན་དེ་འབད་ས་ཅིག་རུང་དེ་ཏེ་ངོ་མ་ཤེསཔ་ལས་བརྟེན་ཏེ་གི་སྦེ་ཏེ་ད་ལཱ་ཁག་འདུག། ད་ཨ་ནི་མ་རྟོགས་པའི་དབང་གིས་ཏེ་ངོ་མ་ཤེས་པའི་དབང་གིས་འཁྲུལ་ཏེ་འགྱོཝ་མས། ད་ནམ་མཁའི་ཕ་མཐར་བརྩོན་པ་ཙམ་ཟེར། ད་ཨ་ནི་བཟུམ་གྱི་ཏེ་ད་སྐུ་གསུང་ཐུགས་ཀྱི་གསང་བ་བསམ་གྱིས་མི་ཁྱབ་པ་ཟེར་སླབ་ཨིན་པས། ཨ་ནི་ང་བཅས་ཀྱི་འགྲོ་བའི་ཤུགས་ཀྱིས་ལུ་བཞུགས་ཏེ་ཡོད། ཡོད་དེ་འབད་ས་ཅིག་རུང་དེ་གི་གནས་ལུགས་དེ་རྒྱ་ཆེ་དྲགས་ལས་བརྟེན་ཏེ་གི་སྦེ་གཏིང་ཟབ་ལས་བརྟེན་ཏེ་གི་སྦེ་ཕྲང་ཕྲང་རྟོགས་མི་ཚུགས་ཟེར་མས། དཔེ་བཞག་པ་ཅིན་ང་བཅས་ར་ད་དེ་སྐུ་གསུང་ཐུགས་ཀྱི་རྡོ་རྗེ་སེམས་ཅན་གྱི་ཁམས་ལུ་བཞུགས་ཏེ་ཡོད་མི་གི་གནས་ལུགས་ཀྱི་ཏེ་ད་དོན་འདི་ག་དེམ་ཅིག་སྨོ་ཟེར་ཏེ་སླབ་པ་ཅིན་དཔེ་སྦེ་ཏེ་བཞག་པ་འདྲཝ་ཅིག་འབད་བ་ཅིན་ནམ་མཁའ་བཟུམ་ཅིག་ཨིན་ཟེར། ཏེ་ནམ་མཁའ་གི་ཏེ་མཚོན་པ་ཙམ་ཅིག་མ་གཏོགས་ཅིག་པོ་མཐའ་གཅིག་ཏུ་ཏེ་ད་ནམ་མཁའ་བཟུམ་ཅིག་ཨིན་ཟེར་བ་ཅིན་ཏེ་ཁོ་བེམ་པོ་སྦེ་ཏེ་འགྱོ་དགོ་པས། རྟག་པའི་གི་རང་བཞིན་ཅིག་སྦེ་འགྱོ་དགོ་པས་སྨོ། ཏེ་དེ་སྦེ་མེན་པ་ཅིན་ནམ་མཁའི་ཕ་མཐར་བརྩོན་པ་ཙམ་ཟེར་དཔེ་སྦེ་བཞག་པའི་སྐབས་སུ་ལུ་ང་བཅས་ར་ཕྱོགས་ཙམ་ཅིག་འདྲ་བའི་གི་ཆ་ལས་དཔེར་ན་ལུ་ང་བཅས་ར་ཕ་མཐའ་གཞལ་དུ་མེད་པ་བློ་ཡི་གི་གཞལ་དུ་མེད་པའི་གི་ཆ་ལས་ཏེ་ནམ་མཁའ་དང་འདྲ་ཟེརཝ་མ་གཏོགས་ཅིག་མཐའ་གཅིག་ཏུ་བརྒྱ་ཆ་100་ནམ་མཁའ་ལྟ་བུ་ཨིན་ཟེར་ཏེ་གོ་བ་ལེན་ནི་མེད་ཟེར་ཞུ་དོ། ཨ་ནི་འབདཝ་ད་ལུ་ནམ་མཁའི་ཕ་མཐར་བརྩོན་པ་ཙམ་ཟེར། ད་ཨ་ནི་ད་དཔེ་སྦེ་བཞག་པ་ཅིན་ ཏེ་ང་བཅས་ཀྱི་བློ་ཡིས་མི་ཆུད་པ་ཏེ་གཞལ་མ་ཚུགས་པ་ཏེ་ད་ནམ་མཁའ་འདི་འདོམ་གྱིས་གཞལ་མི་ཚུགས་དོ་བཟུམ་སྦེ་ད་ཨ་ནི་གི་ཏེ་སྐུ་གསུང་ཐུགས་ཀྱི་གསང་བ་བསམ་གྱིས་མི་ཁྱབ་པའི་གི་ཏེ་རང་བཞིན་དེ་རང་གི་ཏེ་སེམས་ཀྱི་གཤིས་ལུགས་ཏེ་ཐ་མལ་སེམས་ཀྱི་གཤིས་ལུགས་འདི་ལུ་གནས་ཏེ་ཡོད་དེ་འབད་ས་ཅིག་རུང་ཏེ་མ་རྟོགས་ཏེ་གི་སྦེ་ཏེ་འགྱོ་ཡི་ཟེར། ཏེ་དཔེ་བཞག་པ་ཅིན་ནམ་མཁའི་ཕ་མཐས་མཚོན་པ་ཙམ་ཅིག་ཨིན། དེ་ལས་ལོགས་སུ་གྱུར་པ་གནས་ལུགས་ཀྱི་དོན་འདི་ཨ་ནེམ་ཅིག་ཨིན་ཟེར་བཤད་དགོཔ་འདྲཝ་ཅིག་འབད་བ་ཅིན་ཏེ་གནས་ལུགས་ཀྱི་དོན་འདི་བཤད་ཚུགས་མི་གང་ཡང་མེད་གསུངམ་མས། འདས་པའི་སངས་རྒྱས་རྣམས་ཀྱིས་ཀྱང་མ་གཟིགས། ད་ལྟ་ཡི་སངས་རྒྱས་རྣམས་ཀྱིས་ཀྱང་མི་གཟིགས། མ་འོངས་པའི་སངས་རྒྱས་རྣམས་ཀྱིས་ཀྱང་གཟིགས་པར་མི་འགྱུར་རོ་ཟེར་གསུངས་དོ་བཟུམ་སྦེ་ཨིན། དེ་ཕར་ཏེ་ད་ཡུལ་དང་ཡུལ་ཅན་གྱི་ཚུལ་གྱིས་སྦེ་མཐོང་ནི་ཅིག་དང་ཏེ་ཅ་ལ་དངོས་པོ་བཟུམ་སྦེ་བཟོ་ལྟ་དང་བཅས་པ་སྦེ་སྟོན་ནི་ཅིག་ཏེ་ག་ནི་ཡང་མེདཔ་ལས་བརྟེན་ཏེ་གི་སྦེ་ཏེ་གཞན་པའི་གསང་བ་རྙེད་མི་གཟིགས་ཟེར། ཏེ་དེ་དཔེ་ད་ལྟོ་ནམ་མཁའ་གི་བཞག་པའི་དེ་མཚོན་པ་ཙམ་ཅིག་མ་གཏོགས་ཅིག་པོ་བརྒྱ་ཆ་བརྒྱ་ཐམ་པ་གི་དཔེ་སྦེ་མེན། ཏེ་གཞན་གྱིས་ཏེ་ག་གིས་མཚོན་དུ་མེད་ཟེར། རྗེ་བཙུན་མི་ལ་རས་པ་གིས་གསུངས་དོ་བཟུམ་སྦེ་ཨིན། ཏེ་ཡང་མཐར་ཐུག་དོན་དམ་གྱི་ཏེ་དེ་ག་ཅི་ལོ་གནས་ལུགས་དོན་གྱི་ཅིག་གསུངས་ཏེ་ཡོདཔ་སྨོ། རྟོགས་ཚད་ནི་རྨོངས་པ་ང་འདྲ་མ་ཡིན་པ་ཟེར། ཏེ་ད་རྒྱལ་བ་རྫོགས་པའི་སངས་རྒྱས་ཀྱིས། ལྐུགས་པའམ་གཞོན་ནུས་འདོད་པ་བཞིན། མཚོན་པ་ཙམ་གྱིས་མ་རྟོགས་པ། དེ་ནི་སྟོན་པར་ནུས་མ་ཡིན་ཟེར། སྟོན་པ་བཅོམ་ལྡན་འདས་ཀྱིས་ཀྱང་འདི་དོན་བཤད་ལ་རྒྱལ་བའི་ལྗགས་ཀྱང་དུ་ཟེར། དེ་འབདཝ་ལས་སངས་རྒྱས་དེ་དག་ཐམས་ཅད་ཀྱང་ཚིག་གིས་རྫོགས་སྤྲོས་པ་ཏེ་ད་མཐའ་བསྡུ་ར་བསྡུ་སྟེ་གི་འགྱོ་ཡི་ཟེར་མས་པ། ཨ་ནི་འབདཝ་ད་ལུ་ཏེ་གཞན་པའི་གསང་བ་རྙེད་མི་གཟིགས་ཟེར་མི་འདི་ཨ་ནི་མས་ལགས། ད་ཨ་ནི་འབདཝ་ད་ལུ་ད་དེ་ཕྱིར་བསམ་མི་ཁྱབ་པ་ཟེར་བསམ་གྱིས་མི་ཁྱབ་ཟེར་མི་འདི་ཏེ་ག་ཅི་སྨོ་ཟེར་བ་ཅིན་ད་ཨ་ནི་ང་བཅས་ཀྱི་བློ་ཡིད་ཀྱིས་བསམ་དུ་མེད་པ། ངག་གིས་བརྗོད་དུ་མེད་པ། ང་བཅས་ཀྱི་བློ་ཡིད་ཀྱི་སྤྱོད་ཡུལ་ལས་འདས་པ། དོན་དམ་བློ་ཡི་སྤྱོད་ཡུལ་མིན། བློ་ནི་ཀུན་རྫོབ་ཡིན་པར་འདོད་ཟེར་རྒྱལ་སྲས་ཞི་བ་ལྷ་གིས་གསུངས་དོ་བཟུམ་སྦེ་ཨ་ནི་འབད་ནི་འདི་གིས་ད་ཨ་ནི་ལུ་དེ་ཕྱིར་བསམ་མི་ཁྱབ་པ་ཉིད་ཟེར། ཨ་ནི་ལུ་ཏེ་མི་ཟད་རྒྱན་གྱི་འཁོར་ལོ་ཨིན་ཟེར། ཏེ་མི་ཟད་རྒྱན་གྱི་འཁོར་ལོ་ཟེར་སླབ་དགོ་མི་ཟེར་བ་ཅིན་ཏེ་ད་ཚིག་གི་སྒོ་ནས་བཤད་དེ་འགྱོ་བ་ཅིན་ག་ཅི་ར་བཤད་དེ་འབད་ས་ཅི་རུང་ཏེ་བཤད་དེ་གིས་རྫོགས་ནི་མིན་ནུག་པ། ཏེ་མི་ཟད་རྒྱན་གྱི་འཁོར་ལོའི་མཛོད་ཟེར་ཕར་བང་མཛོད་གནམ་མེད་ས་མེད་གཏིང་རིངམོ་ཅིག་ནང་ལས་ཅ་ལ་བཏོན་དོ་བཟུམ་སྦེ་ཏེ་རྫོགས་ནི་མེདཔ་ཅིག་ཏེ་དེ་ནང་ལས་ཐོན་ནི་ཡོད། མཁས་པ་འདི་ཚུ་གིས་ག་དེམ་ཅིག་འཕྲུལ་རུང་འཕྲུལ་ཏེ་འགྱོ་ནི་ཡོད་པ། ཨིན་མས། ད་དེ་བཟུམ་སྦེ་ང་བཅས་ར་ད་ལྟོ་དེ་ནང་གི་འཁོར་བ་དང་མྱ་ངན་ལས་འདས་པའི་གི་ཆོས་དེ་དག་ཐམས་ཅད་ཆ་མཉམ་ར་ད་ཨ་ནི་གནས་ལུགས་ཀྱི་ཏེ་ཆོས་ཀྱི་དབྱིངས་ད་ལྟོ་སྐུ་གསུང་ཐུགས་ཡེ་ཤེས་རྡོ་རྗེ་གི་རང་བཞིན་གནས་ལུགས་སྟོང་པ་ཉིད་ད་མིང་གི་ཐ་སྙད་ག་དེ་སླབ་སྟེ་འབད་ས་ཅི་དེ་དག་གི་ངང་ལས་ཕར་སྤྲོས་བཞག་འོངམ་ཅིག་འབད་ནི་འདི་གིས་མི་ཟད་རྒྱན་གྱི་འཁོར་ལོ་ཟེར། ད་ཨ་ནི་སྦེ་འབད་ནི་འདི་གིས་འཁོར་ལོ་ཏེ་ད་རྣམ་འཕྲུལ་ཟད་དུ་མེད་པའི་གི་ཆ་ལས་མི་ཟད་པ། ཏེ་དུས་དང་རྣམ་པ་ཀུན་ཏུ་བཀྲ་ཞིང་རྒྱས་པ་བརྒྱན་པའི་གི་ཆ་ལས་རྒྱན། མཛོད་ཟེར་མི་འདི་ཟད་པ་མེད་པའི་གི་ཏེ་དཔེ་ལུ་བཏགས་བཞག་སྟེ་གི་སྦེ་ཏེ་མཛོད་ཟེར། ཏེ་དེ་ཕྱིར་བསམ་མི་ཁྱབ་པ་ཉིད། མི་ཟད་རྒྱན་གྱི་འཁོར་ལོའི་མཛོད། ཆོས་རྣམས་ཀུན་གྱི་རང་བཞིན་གསུངམ་མས་ཨ་ནི། ད་ཨ་ནི་ཆོས་རྣམས་ཀུན་གྱི་རང་བཞིན་ཨིན་ཟེར་མི་འདི་ཏེ་ད་ཆོས་རྣམས་ཀུན་གྱི་རང་བཞིན་ཏེ། རང་གི་སེམས་དང་གཞན་གཉིས་མེད་པ། བཞུགས་ཀྱང་དམན་པས་མ་རྙེད་པ་ཟེར་སྨོ། ད་ཨ་ནི་འབདཝ་ད་ལུ་ཏེ་ད་ཆོས་རྣམས་ཀུན་གྱི་རང་བཞིན་ཨིན་མི་གི་ཚུལ་འདི་ཏེ་ད་ལྟོ་དེ་ནང་ལུ་ཏེ་ཆོས་ཀུན་གྱི་རང་བཞིན་རང་གི་སེམས་དང་དབྱེར་མེད་དུ་བསྟན་པ་ཟེར། ཨ་ནི་ཏེ་ད་ལྟོ་ཡར་ལས་མར་ཏེ་སྒྱུ་འཕྲུལ་སྣ་ཚོགས་གཟུགས་བརྙན་སྐུ་ཡི་རྡོ་རྗེ་གསུང་གི་རྡོ་རྗེ་ཐུགས་ཀྱི་རྡོ་རྗེ་དེ་དག་གིས་ཏེ་ད་རང་གི་ཏེ་འགྲོ་བ་སེམས་ཅན་ཐམས་ཅད་ཀྱི་རྒྱུད་ལུ་ཡོད་པའི་ཁམས་བདེ་བར་གཤེགས་པའི་སྙིང་པོ། བདེ་བར་གཤེགས་པའི་སྙིང་པོ་དེ་བཞིན་གཤེགས་པའི་སྙིང་པོ་འདི་ཏེ་ད་ཆོས་ཐམས་ཅད་ཀྱི་གནས་ལུགས་ཟེར་རུང་དེ་ག་ར་ཨིན་ཟེར། ཨ་ནི་སྦེ་འབད་ནི་འདི་གིས་ཆོས་རྣམས་ཀུན་གྱི་རང་བཞིན་ཏེ་ཟེར་ཨིན་མས། རང་གི་སེམས་དང་གཉིས་མིན་པ་ཟེར། ཨ་ནི་ད་ལྟོ་ང་བཅས་ཀྱིས་ཕར་སྐུ་རྡོ་རྗེ་གསུང་རྡོ་རྗེ་ཐུགས་རྡོ་རྗེ་ཟེར་གནས་ལུགས་དོན་དམ་པ་ཟེར་སྤྲོས་པ་དང་བྲལ་བ་ཟེར་སངས་རྒྱས་ཀྱི་ཐུགས་ཡེ་ཤེས་ཆེན་པོའི་གི་རང་བཞིན་ཟེར་ཆོས་ཀྱི་དབྱིངས་ཟེར་ག་དེ་སྦེ་སླབ་སྟེ་འབད་ས་ཅི་རུང་ཨ་ནི་སྦེ་སླབ་མི་དེ་དག་ཐམས་ཅད་ཆ་མཉམ་ར་སོ་སོ་ཅིག་སྦེ་ང་བཅས་ར་ནང་ག་ཏེ་མེདཔ་ཅིག་ཏེ་གཞན་ཁ་ལས་ཕར་དེ་སྦེ་འཚོལ་འགྱོ་ནི་ཨིན་ན་ཟེར་བ་ཅིན་མེན་ཟེར། ཏེ་རང་གི་སེམས་དང་གཉིས་མིན་པ་ཟེར། ཨ་ནི་ཆོས་རྣམས་ཀུན་གྱི་རང་བཞིན་ཟེར་བའི་དེ་ར་ཨིན། ད་ལྟོ་ཡང་འགོ་ལས་མར་བཤད་མི་སྒྱུ་འཕྲུལ་སྣ་ཚོགས་གཟུགས་བརྙན་ལ། སྐུ་ཡི་རྡོ་རྗེ་ཞེས་སུ་བཏགས་ཟེར་སེམས་འདི་འགོ་ལས་མར་ཏེ་བཤད་ཅི་པ་སྨོ། ཨ་ནི་འབདཝ་ད་ལུ་ཏེ་ད་ཨ་ནི་དེ་ནི་འགྲོ་ཡི་ཁམས་རྗེས་འབྲང་། ནམ་མཁའི་ཕ་མཐས་མཚོན་པ་ཙམ་ཟེར་བཤད་འོང་མི་གི་གནས་ལུགས་ད་ག་ར་ཨ་ནི་ཆོས་རྣམས་ཀུན་གྱི་རང་བཞིན་ཨིན་ཟེར། ཨ་ནི་ཆོས་ཐམས་ཅད་ཀྱི་རང་བཞིན་དེ་རང་གི་སེམས་དང་གཉིས་མིན་པ་དེ་ལོགས་སུ་གྱུར་པ་ཅིག་ང་བཅས་ནང་ག་ཏེ་མེད་པའི་གི་ཅ་ལ་ཅིག་ཨིན་ན་ཟེར་བ་ཅིན་མེན་ཟེར། རང་གི་སེམས་ཀྱི་གནས་ལུགས་ཐ་མལ་གྱི་སེམས། ཐ་མལ་གྱི་ཤེས་པ་ཟེར་ང་བཅས་བཀའ་བརྒྱུད་པའི་གི་ལུགས་ལས་བཀའ་བརྒྱུད་ཀྱི་ཆོས་སྐད་ནང་འབད་བ་ཅིན་ཐ་མལ་གྱི་ཤེས་པ་ཟེར། ཐ་མལ་གྱི་ཤེས་པ་ཟེར་སླབ་དགོ་མི་འདི་ང་བཅས་ར་ག་ནི་ཡང་མ་ཤེས་པའི་གི་མི་བླུན་པོ་གི་རྒྱུད་ལུ་ཡོད་པའི་གི་སེམས་ཅིག་ལུ་གོ་ནི་མེན་པར་ཨ་ནི་སྤྲོས་པ་གང་གིས་ཀྱང་གཞན་དུ་བསྒྱུར་དུ་མ་བཏུབ། གང་གིས་ཀྱང་མ་བསྐྱོད། ཐ་སྙད་ཐམས་ཅད་ཀྱིས་གང་གིས་ཀྱང་བཟོ་བཅོས་མ་བཟོ་བར་ཁོ་ར་རང་བཞིན་གང་ཨིན་པ་སྦེ་བཞག་མི་འདི་ལུ་ཐ་མལ་གྱི་ཤེས་པ་ཟེར་ཨིན་མས། ད་ཨ་ནི་སྦེ་བཤདཔ་ཨིན་ཟེར། བཀའ་བརྒྱུད་རིན་པོ་ཆེ་འདི་ཚུ་གི་གསུང་སྒྲོས་ལུ་ཏེ་ད་ཐ་མལ་གྱི་ཤེས་པ་ཟེར་མི་ཅིག་གསུངས་ཏེ་ཡོད་པས། ཨ་ནི་མས། ཆོས་རྣམས་ཀུན་གྱི་རང་བཞིན་ཏེ། རང་གི་སེམས་དང་གཉིས་མེད་པ། གཉིས་སུ་མེད་པ་སྦེ། གཉིས་སུ་མེད་ཟེར་བ་ལས་ཏེ་ཐ་དད་པ་སྦེ་སོ་སོ་ཕྱེ་ནི་ཅིག་ཡོད་ག་ཟེར། ཡོད་ག་ཟེར་བ་ཅིན་མེད་ཟེར། གཉིས་མིན་པ། ཨིན་དེ་འབད་ས་ཅིག་རུང་བཞུགས་ཀྱང་ཟེར་དེ་དོན་གྱི་ངོ་ན་ལུ་ཨ་ནི་སྦེ་ཨིན་ཟེར། ཆོས་ཐམས་ཅད་ཀྱི་གནས་ལུགས་དང་སངས་རྒྱས་ཀྱི་ཡེ་ཤེས་ཆོས་ཀྱི་དབྱིངས། ཏེ་རང་གི་སེམས་ཟེར་མི་འདི་དོན་གྱི་ངོ་ལས་ཕར་མཐར་ཐུག་ལྟ་བ་ངོ་མ་འདི་གིས་ཏེ་གཏན་ལ་ཕབ་སྟེ་འགྱོ་ཡི་གི་སྐབས་དེ་ལུ་གཉིས་སུ་མེད་པ་སྦེ་བཞུགས་ཏེ་ཡོད་ཟེར། ཐ་དད་པ་གང་ཡང་མེད། བཞུགས་ཀྱང་དམན་པས་མ་རྙེད་པ་ཟེར། ང་བཅས་ར་དམན་པ་ཟེར་བ་ཅིན་ཏེ་ད་སོ་སོ་སྐྱེ་བོ་མ་མཆོག་དང་དམན་པ་ཟེར། མཆོག་ཟེར་བ་ཅིན་འཕགས་པ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལུ་གོ་བཞག། དམན་པ་ཟེར་བ་ཅིན་དེ་ལྟ་བུའི་གི་གནས་ལུགས་མ་རྟོགས་པའི་གི་ང་བཅས་ར་ཐ་མལ་པའི་གི་འགྲོ་བ། ཏེ་ད་སྒྲིབ་གཉིས་མ་སྤངས་པ། ཚོགས་གཉིས་མ་རྫོགས་པ། ལམ་མ་སྦྱངས་པ། ཨ་ནི་འདི་ཚུ་བཞུགས་ཀྱང་དམན་པས་མ་རྙེད་པ། ག་ཅི་མ་རྙེདཔ་སྨོ། རང་གི་སེམས་དང་གཉིས་སུ་མེད་པའི་ཆོས་ཐམས་ཅད་ཀྱི་རང་བཞིན་འདི་ཏེ་མ་རྙེད་པ་ལས་བརྟེན་ཏེ་གིས་སྦེ། དེ་ལས་ང་བཅས་ད་ལྟོ་ཐ་སྙད་ཀྱི་སྐབས་འདི་ལུ་དེ་ལས་ཏེ་ང་བཅས་ལས་ལོགས་སུ་གྱུར་པ་རུང་དེ་རྙེད་ཟིན་པའི་གི་གང་ཟག་འདི་ཚུ་ལུ་ཏེ་བླ་མ་ཟེར། དཀོན་མཆོག་ཟེར། ཡི་དམ་ཟེར། མཁའ་འགྲོ་ཟེར། ད་ཨ་ནི་སྦེ་ཏེ་ཕྱེ་སྟེ་གིས་ཏེ་འགྱོ་ཡི་ཟེར་ཨིན་མས། ད་ཨ་ནི་སྦེ་ཕྱེ་སྟེ་འགྱོ་ཡི་ཟེར་མི་འདི་ད་ཏེ་དེ་དག་ཐམས་ཅད་ཆ་མཉམ་ར་ང་བཅས་ར་ཡང་མཐར་ཐུག་གི་གནས་ལུགས་ཁོ་ར་ར་ཏེ་རྟོགས་ཏེ་འོང་འགྱོ་བ་ཅིན་འབད་བ་ཅིན་ཏེ་ཕར་སོ་སོ་སྦེ་ཕྱེ་དགོཔ་ག་ནི་མེད་ཟེར། ཆ་མཉམ་ར་ཏེ་གཅིག་པོ་ཨིན། གང་དུ་བདེ་ཆེན་ཞེས་བྱ་གཅིག་པུ་ཉིད། གཅིག་པུ་ཉམས་ཀྱིས་དུ་མའི་གར་མཛད་དོ་ཟེར་ཏེ་གསུངས་དོ་བཟུམ་སྦེ་དེ་སྦེ་ཨིན་པས་ཨིན་མས། ད་ཨ་ནི་རང་གི་སེམས་དང་གཉིས་མེད་པ། བཞུགས་ཀྱང་དམན་པས་མ་རྙེད་པ་ཟེར། རང་གི་སེམས་ཐ་མལ་པའི་གི་ཤེས་པ་སྐད་ཅིག་མ་དེ་དང་ཟེར། ཐ་མལ་གྱི་ཤེས་པ་སྐད་ཅིག་མ་དེ་དང་ལྷན་ཅིག་ཏུ་ཏེ་ཨ་ནི་ཆོས་ཐམས་ཅད་ཀྱི་གནས་ལུགས་དེ་ཏེ་ཡང་སངས་རྒྱས་ཀྱི་ས་ན་ཡོད་པའི་གནས་ལུགས་ཨིན་ཟེར་བཟང་དུ་མ་སོང་། ང་བཅས་ར་ནང་སེམས་ཅན་གྱི་རྒྱུད་ལུ་ཡོད་པའི་གི་གནས་ལུགས་ཨིན་ཟེར་མ་ངན་དུ་མ་སོང་བར་དེ་དག་ཐམས་ཅད་ཆ་མཉམ་ར་ཏེ་ད་ནང་རང་གི་སེམས་ཀྱི་གཉིས་སུ་མེད་པ་སྦེ་བཞུགས་ཏེ་ཡོད། ཡོད་ས་ཅིག་རུང་བཞུགས་ཀྱང་དམན་པས་མ་རྙེད་པ། དམན་པ་བློ་གྲོས་དམན་པ། ག་ཅི་དམན་ནི་སྨོ་ཟེར་བ་ཅིན་བློ་གྲོས་དམན་པ། ཐབས་དང་ཤེས་རབ་དམན་པ། ལམ་གྱི་སྦྱངས་པ་དམན་པ། ཨ་ནི་འདི་ཚུ་གིས་དམན་པས་མ་རྙེད་པ། དེ་ལས་བརྟེན་ཏེ་གིས་སྦེ་ཏེ་ཕར་སོ་སོ་ཏེ་ཕྱེ་སྟེ་གིས་འགྱོ་ཡི་ཟེར། དོན་གྱི་གནས་ལུགས་ངོ་མ་འདི་ར་ཚུར་རྟོགས་ཏེ་འོང་པ་ཅིན་དེ་ལས་ཏེ་ཆོས་རྗེ་ཟླ་འོད་གཞོན་ནུ་གིས་གསུངས་དོ་བཟུམ་སྦེ་ཨིན་པས། དེ་ལས་ཏེ་སེམས་ཉིད་ལྷན་ཅིག་སྐྱེས་པ་ཆོས་ཀྱི་སྐུ། སྣང་བ་ལྷན་ཅིག་སྐྱེས་པ་ཆོས་སྐུ་ཡོད་ཟེར། ཏེ་སྣང་བ་དེ་དག་ཐམས་ཅད་ཀྱང་ཆོས་སྐུ་གི་རྩལ་ཨིན་མས་པ་ཏེ་སྨོ། ད་ཨ་ནི་བཟུམ་སྦེ་ཏེ་འགྱོ་ནི་ཅིག་མས། དེ་ལས་རྡོ་རྗེ་གི་གུར་ལས་གསུངས་དོ་བཟུམ་སྦེ་ཏེ་རིན་ཆེན་སེམས་ལས་ཕྱིར་གྱུར་པའི། སེམས་ཅན་མེད་ཕྱིར་སངས་རྒྱས་མེད་ཟེར། ད་རིན་ཆེན་གྱི་སེམས་ཟེར་བ་ཅིན་ཏེ་རང་གི་གཤིས་ལུ་ཡོད་པའི་ཨ་ནི་ཐ་མལ་གྱི་ཤེས་པ་ཏེ་ད་སེམས་ཀྱི་གནས་ལུགས་ངོ་མ་འདི་ཨིན་མས། ད་ཨ་ནི་ལས་ལོགས་སུ་གྱུར་པའི་གི་དེ་ལས་སངས་རྒྱས་དང་སེམས་ཅན་ཟེར་མི་ཅིག་གང་ཡང་ལོགས་སུ་མེད་ཟེར། ཏེ་ཨིན་རུང་ཏེ་ཨིནམ་སེམས་ཅན་ཅིག་གིས་མི་བཏུབ་པས། མ་དེ་ཨིན་པ་དེ་ཨིན་པ་ལུ་ཤེས། དེ་གི་གནས་ལུགས་དེ་མངོན་དུ་གྱུར་ནི་གི་ཆེད་དུ་ལུ་ཏེ་ལམ་སྦྱངས་པ་དེ་ཏེ་མེད་དུ་མི་རུང་བ་ཅིག་མས། ལམ་མ་སྦྱངམ་འདྲཝ་ཅིག་འབད་བ་ཅིན་དེ་ཨིན་པ་ཙམ་ཅིག་གིས་ད་ཁོ་ང་བཅས་ལུ་བེད་སྤྱོད་ག་ནི་ཡང་མིན་ནུག་པ་ཏེ། ལམ་སྦྱངས་ཏེ་གི་ཐོན་སོངམ་འདྲཝ་ཅིག་འབད་བ་ཅིན་དེ་མངོན་དུ་གྱུར་པའི་གི་ཚེ་ན་ལུ་དེ་ལས་རང་ཡང་སངས་རྒྱས་མས། ཏེ་རང་ཡང་སངས་རྒྱས་དཀོན་མཆོག་མས། རང་ཡང་ཆོས་དཀོན་མཆོག་མས། རང་ཡང་དགེ་འདུན་དཀོན་མཆོག་མས། རང་བླ་མ་མས། རང་ཡི་དམ་མས། རང་མཁའ་འགྲོ་མས། ང་བཅས་ཀྱི་ནང་པ་སངས་རྒྱས་པའི་ཆོས་ཀྱི་ཁྱད་ཆོས་ངོ་མ་འདི་མཐར་ཐུག་ལུ་ཨ་ནི་གོ་འཕང་འདི་རང་ཉིད་དེ་གི་ངོ་བོ་ལུ་འགྱུར་ནི་ཡོད་ནི་འདི་གིས་ད་ཨ་ནི་མཆོག་ཏུ་གྱུར་པ་ཅིག་ང་བཅས་ནང་ལུ་དེ་སྦེ་བརྩིཝ་ཨིན་ལགས། ཏེ་ད་ཆོས་ལུགས་གཞན་དང་གྲུབ་མཐའ་གཞན་གྱི་ཏེ་ཐད་དུ་འབད་བ་ཅིན་ཏེ་མར་ལས་ཡར་ལམ་ག་དེ་སྦེ་སྒྲུབ་ག་དེ་སྦེ་འབད་དེ་འབད་ས་ཅིག་རུང་མཐར་ཐུག་ལུ་རང་ཉིད་ལྷ་དེ་གི་ངོ་བོ་ལུ་སངས་རྒྱས་ནི་མིན་ནུག་པ་ཏེ། རང་ཉིད་ལྷ་དེ་གི་འཁོར་སྦེ་ཁོ་གི་ཞིང་ཁམས་ནང་ལུ་ད་རེས་ནངས་པ་ཏེ་ད་ཡེ་ཤུ་གི་ལྟ་བ་ཁྲིས་ཅན་འདི་ཚུ་གིས་འབད་ས་ཅིག་རུང་ཏེ་ཧེ་ཝེན་ཟེར་གོཌ་ཟེར་མི་འདི་གཅིག་གིས་མེད་ཟེར་ཨིན་མས། ཏེ་ང་བཅས་ག་དེམ་ཅིག་སྦེ་ཏེ་ང་བཅས་ཀྱིས་ལཱ་འདི་ཚུ་ལེགས་ཤོམ་འབད་ཏེ་ཕར་ཁོང་རའི་གི་ཆོས་བའི་བཱལ་འདི་ཚུ་ནང་ལས་གསུངས་བཞག་མི་འདི་ཚུ་ཏེ་ཇི་ལྟ་བ་བཞིན་དུ་སྦེ་ང་བཅས་ཀྱིས་ལག་ལེན་འཐབ་པ་ཅིན་ཏེ་ལྷ་འདི་ཐུགས་མཉེས་ཏེ་གིས་སྦེ་ཏེ་ང་བཅས་ལྷ་ཡུལ་ཏེ་ཧེ་ཝེན་ཟེར་མི་གི་ལྷ་ཡུལ་ནང་ལུ་སྐྱེས། ལྷ་ཡུལ་ལུ་སྐྱེས་ཞིནམ་ལས་ད་ཨ་ནཱ་ལུ་སྡུག་བསྔལ་ག་ནི་ཡང་མེད་པར་ཏེ་ང་བཅས་དཔེར་ན་ལུ་ཞིང་ཁམས་ནང་སྐྱེས་ཡི་ཟེར་སླབ་དོ་བཟུམ་ཅིག་སྦེ་ཏེ་ལྷ་ཡི་གི་འཁོར་སྦེ་ད་ཨ་ནི་སྦེ་སྡོད་ནི་ཡོད་ནི་ཅིག། དེ་མ་ཡིན་པར་རང་ཉིད་ལྷ་ཡི་གི་ངོ་བོ་ལུ་ཏེ་སངས་རྒྱས་ཏེ་འགྱོ་ནི་ཡོད་ག་ཟེར་བ་ཅིན་ཏེ་ཡོད་པའི་གི་རྣམ་གཞག་ཅིག་མིན་འདུག། དེ་བཟུམ་སྦེ་ང་བཅས་ར་ཨི་སི་ལམ་གྱི་ཆོས་ལུགས་འབད་ས་ཅིག་རུང་ཨ་ལ་ཟེར། ཨ་ལ་ཟེར་མི་འདི་ཏེ་ཡང་ལྷ་ཨིན་མས། ཏེ་ཨ་ལ་ཟེར་མི་འདི་ཆ་མཉམ་ར་ཆོས་ཨིན་ཟེར། ཏེ་ག་ར་ཨ་ལ་གི་ཐུགས་རྗེ་ལས་བརྟེན་ཏེ་ཅིག་བྱུང་བྱུངམ་ཨིན་ཟེར། ང་བཅས་ར་འཇིག་རྟེན་གྱི་ཁམས་འདི་ཨ་ལ་གིས་བཟོ་བཟོཝ་ཨིན་ཟེར། བདེ་བ་འདི་ཨ་ལ་གིས་གནང་མི། སྡུག་བསྔལ་འདི་ཨ་ལ་གིས་གནང་མི་ཟེར། ད་ཨ་ནི་སྦེ་ཆ་མཉམ་ར་ཏེ་ཡང་འཇིག་རྟེན་བཀོད་པ་པོ་ཟེར་ཁས་ལེན་མི་མས། ཏེ་ཅིག་གཙོ་བོ་རྟག་པ་ཟེར་སླབ་རུང་དོན་དག་ག་ཡང་ཅོག་ར་འཐདཔ་སྦེ་ད་ཨ་ནི་ཨ་ལ་འདི་ཁས་ལེན་མི་ཤེས་ལས། ད་ཨ་ལ་འདི་ཐུགས་མཉེས་པ་ཅིན་ཏེ་ང་བཅས་ལྷ་ཡུལ་ལུ་སྐྱེས། ཏེ་ལྷ་ཡུལ་ལུ་སྐྱེས་ཡི་གོ་ལས་ཏེ་ད་ལྷ་ཡི་གི་བུམོ་བདུན་ཟེར་མི་འདི་ད་ལྟོ་ཡང་ཏེ་ཁོང་གི་ཁ་ནང་འབད་བ་ཅིན་ཝར་ཇིན་ཟེར་སླབ་མས་སྨོ། ཏེ་འཇིག་རྟེན་གྱི་ཆོས་ཀྱིས་མ་གོས་ལས་མ་གོས་མ་པ་ལས་མ་གོས་པར་ཆོས་དགུ་འདི་སྡོད་ཡི་ཟེར། ད་ཨ་ནི་ཆོས་ཨ་ནི་དང་གཅིག་ཁར་ཏེ་ད་ད་ལྟོ་ནཱ་གི་ང་བཅས་ཀྱི་མི་ནང་མི་ཡི་གི་གཡུས་ཁ་གི་བདེ་བ་འདི་ཏེ་དགོ་ར་ཨིན་མས་ཟེར། ཨ་ནི་གི་བདེ་བ་འདི་ཐོབ་དགོཔ་འདྲཝ་ཅིག་འབད་བ་ཅིན་ཆོས་ག་ཅི་འབད་དགོ་ཟེར། དེ་བ་ལས་ད་ཨ་ནི་ལས་ལྟ་བ་དང་གྲུབ་མཐའ་ངན་པ་འདི་ཚུ་ཏེ་སློབ་དཔོན་འདི་ཚུ་གིས་བསྟེན། མི་བསད་པ་བཏང་། བམ་བཅུ་བ་བཏང་། ད་ཨ་ནི་སྦེ་འབད་དེ་གིས་སྦེ་ཏེ་ང་བཅས་ར་མི་མནོ་མི་འདི་ཚུ་ཀླདཔ་འཁྱུ་བཤལ་ཨ་ནི་བྲེན་ཝཱཤ་སྦེ་བཏང་སྟེ་གིས་སྦེ་ད་ཨ་ནི་སྦེ་འབདཝ་མས་ཟེར་ཞུ་ནི། ལགས་སོ། ད་ནཱ་ལས་མར་ཕྱི་མི་ལེ་ཤ་ཅིག་འགྱོ་དོ། ད་དགོངསམ་མ་ཁྲེལ་ཟེར་ཞུ་དོ་ལགས། ད་ཨ་ནི་མས་སྨོ། ད་ཨ་ནི་འབདཝ་ད་ལུ་ཏེ་རང་གི་སེམས་དང་གཉིས་མིན་པ། ཏེ་གཞུག་བྱ་མིན་པས་མ་རྙེད་པ་ཟེར་མི་འདི་ལུ་མར་འགྱོ་གེ། ད་ཨ་ནི་ལས་མ་རྙེདཔ་ལས་བརྟེན་ཏེ་གིས་སྦེ་དེ་ལས་དེ་ལྟར་མ་རྟོགས་པའི་གི་འགྲོ་བ་རྣམས་ལ་ཟེར་ཨིན་མས། ཏེ་ད་དེ་ལྟར་མ་རྟོགས་པའི་གི་འགྲོ་བ་རྣམས་ལ་ཟེརཝ་ལས་ད་ཨ་ནཱ་ལས་ཏེ་བླ་མ་དཀོན་མཆོག་ཡི་དམ་དང་མཁའ་འགྲོ་མ་དང་ཆོས་སྐྱོང་ཆེ་ཟེར་ཏེ་ནཱ་ལས་མར་ཏེ་རིམ་པ་བཞིན་དུ་སྦེ་ཏེ་ད་དེ་སྦེ་འགྱོཝ་ཨིན་པས་ལགས། བླ་མ་དཀོན་མཆོག་ཡི་དམ་དང་མཁའ་འགྲོ་མ་དང་ཆོས་སྐྱོང་ཆེ། འཇིག་རྟེན་པ་ཞེས་རིས་སུ་འབྱེད་ཟེར། ད་ཨ་ནི་ཏེ་ད་དེ་དག་གནས་ལུགས་དེ་ཡི་གི་གནས་ལུགས་འདི་རྟོགས་པ་ཅིན་ཏེ་ཆ་མཉམ་ར་དེ་ནང་ར་ཐམས་ཅད་འདི་ཡིན་འདི་མིན་གང་ཡང་མེད་ཟེར་སྨོ། ཏེ་ད་ང་བཅས་ར་ཕྱག་ཆེན་སྨོན་ལམ་ནང་ལུ་གསུངས་དོ་བཟུམ་སྦེ་ཨིན་པས། ད་ཨ་ནི་འབདཝ་ད་ལུ་ད་ཨ་ནི་ལས་མ་རྟོགས་པའི་སྒང་ལས་ད་ད་ལྟོ་ཐ་སྙད་ང་བཅས་ར་མ་དག་པའི་གི་ཏེ་ཀུན་རྫོབ་མ་དག་ཉམས་དགའ་ཡི་ངོ་ནང་ལུ་ཨིན་མས། འོན་ཀྱང་ད་ཨ་ནཱ་ལུ་ད་མར་འོག་ལས་བཤད་འོང་སྨོ་ཤིག། ད་ཨ་ནི་འབདཝ་ད་ལུ་ད་བླ་མ་དཀོན་མཆོག་ཟེར་ཏེ་རང་གི་བྱིན་རླབས་ཀྱི་རྩ་བ་བླ་མ། དེ་བཟུམ་སྦེ་ཚེ་འདི་ཕྱི་གཉིས་ཀྱི་སྐྱབས་གནས་དཀོན་མཆོག། སངས་རྒྱས་དཀོན་མཆོག། ཆོས་དཀོན་མཆོག། དགེ་འདུན་དཀོན་མཆོག། དེ་ལས་དངོས་གྲུབ་ཀྱི་རྩ་བ་ཡི་དམ། ཕྲིན་ལས་ཀྱི་རྩ་བ་མཁའ་འགྲོ། དེ་ལས་བར་ཆད་ཀྱི་སྲུང་ཡུལ་གྱི་གཙོ་བོ་ལུ་ཆོས་སྐྱོང་ཆེ་ཟེར། དེ་བཟུམ་སྦེ་ད་ང་བཅས་ར་འཇིག་རྟེན་པ་ཟེར་ཏེ་རིས་སུ་ཨ་ནི་སྦེ་རིས་ཐ་དད་ཐ་དད་སྦེ་ཕྱེ་སྟེ་གི་རིས་སུ་འབྱེད་ཟེར། དེ་ཏེ་ང་བཅས་ར་མ་རྟོགས་པའི་གི་བློ་ལུ་ཨིན་ཟེར། ད་རུང་ཡང་གནས་ལུགས་ཀྱི་དོན་ཇི་ལྟ་བ་བཞིན་དུ་ཏེ་རྟོགས་ཏེ་འགྱོ་མི་གི་ངོ་ནང་ལུ་དེ་བཟུམ་མའི་གི་རྣམ་གཞག་ག་ནི་ཡང་མེད་ཟེར། བློ་གྲོས་ཆེན་པོ་དེ་དག་ནི། གཅིག་དང་ཐ་དད་གར་མི་འཛིན་ཟེར། གཅིག་དང་ཐ་དད་དེ་གང་ཡང་ཏེ་སོ་སོ་སྦེ་ཏེ་དེ་སྦེ་མི་འཛིན་ཟེར། དེ་མ་འཛིནམ་ལས་བརྟེན་ཏེ་གི་སྦེ་ལྟོས་བྱ་ལྟོས་བཅས་ལྟོས་པ་རྣམས། ཇི་ལྟར་ཆུ་ལ་ཆུ་བཞག་ལྟར། རང་གི་རིག་པའི་ཡེ་ཤེས་ལ། ལྟོས་པའི་དམ་པ་གང་ན་མཆིས་ཟེར་བ་ལས་ཏེ་ད་ཨ་ནི་གི་རང་གནས་རིག་པའི་ཡེ་ཤེས་དེ་ར་ངོ་ཤེས་པ་ཅིན་ཏེ་ད་ལྟོས་པར་བྱ་ཡི་གི་ཡུལ། དེ་ལས་ལྟོས་པ་བྱེད་པ་པོ་གི་སྒྲུབ་པ་པོ། ཏེ་དེ་ལུ་ལྟོས་པའི་གི་ད་ཁྱད་ཆོས་ཀྱི་ཡོན་ཏན་ག་ཅི་ཨིན་ན་ཏེ་དེ་ཚུ་ཆ་མཉམ་ར་ཏེ་སོ་སོ་སྦེ་ག་ནི་ཡང་མེད་པར་ཏེ་ད་ལྟོས་བྱ་ལྟོས་བཅས་ལྟོས་པ་རྣམས། ཇི་ལྟར་ཆུ་ལ་ཆུ་བཞག་ལྟར་ཟེར་ང་བཅས་དཔེ་བཞག་པ་ཅིན་ཏེ་ཆུ་ཆུ་གུ་བླུགས་པ་ཅིན་ཏེ་ད་ཆུ་གཅིག་གུ་ལུ་ཆུ་གཞན་ཅིག་བླུགས་པ་ཅིན་ད་ཅི་གི་བླུགས་འདི་ད་ཅི་ལས་ཡོད་མི་གི་ཆུ་འདི་ཨ་ནི་ད་ལྟོ་ང་གིས་གསརཔ་བླུགས་མི་གི་ཆུ་འདི་ཨ་ནི་ཟེར་ཏེ་ང་བཅས་ར་སོ་སོ་སྦེ་ག་གིས་ཕྱེ་མི་ཚུགས་པས་ཏེ་སྨོ་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ད་ཇི་ལྟར་ཆུ་ལ་ཆུ་བཞག་ལྟར་ཟེར། རང་གི་རིག་པའི་ཡེ་ཤེས་ལས། ལྟོས་པའི་དམ་པ་གང་ན་མཆིས་ཟེར། རང་གནས་རིག་པའི་གི་ཡེ་ཤེས་ད་ཅི་ཐ་མལ་གྱི་ཤེས་པ་ཟེར་སླབ་ས་ཅིག་རུང་ཆོས་ཐམས་ཅད་ཀྱི་གནས་ལུགས་ཟེར་སླབ་ས་ཅིག་རུང་ཨ་ནི་ལས་དེ་ལས་ལོགས་སུ་གྱུར་པ་ཅིག་ཏེ་ལྟོས་པའི་གི་དམ་པ་ཅིག་ཕར་ཐ་དད་པ་སྦེ་ག་ནི་ཡང་མེད་གསུངས་མས། ཏེ་དེ་འབདཝ་ད་ལུ་དེ་འབད་རུང་བློ་གྲོས་ཆེན་པོ་དེ་དག་ཐམས་ཅད་ཀྱི་ངོ་ན་ཨིན་མས་པ་ཏེ། ཨིན་མས། ཏེ་ང་བཅས་བློ་གྲོས་ཆེན་པོ་མེན་མས་པ་ཏེ། ང་བཅས་བློ་གྲོས་དམན་པ་ཨིན་མས། ད་ནི་ང་བཅས་བློ་གྲོས་དམན་པ་འདི་ཚུ་གིས་འབད་བ་ཅིན་ཏེ་ག་དེ་སྦེ་འབད་དགོ། འོན་ཀྱང་ཟེར་དེ་ཡང་ཏེ་བློ་གྲོས་ཆེན་པོ་འདི་ཚུ་གི་ངོ་ན་ཏེ་ཨ་ནི་སྦེ་ཨིན་པས། ལྟོས་པའི་དམ་པ་ལོགས་སུ་ཅིག་གང་ཡང་མིན་ནུག་སྨོ། ཧེ་མ་ལུ་པཎ་ཆེན་བི་མ་མི་ཏྲ་ཡར་བོད་ལུ་བྱོན་མི་གི་སྐབས་ལུ་དེ་ལས་ཏེ་བདུད་ཀྱི་བློན་པོ་འདི་ཚུ་གིས་ཁོ་མུ་སྟེགས་པ་ཨིན་མས་ཟེར། ཏེ་པཎ་ཆེན་བི་མ་མི་ཏྲ་གིས་ཕྱག་མ་འཚལ་བར་ལྷ་ཁང་ནང་མར་ག་ཏེ་བྱོན་ནི་འབད་ས་ཅིག་རུང་ཕྱག་མ་འཚལ་བར་ད་ཨ་ནི་སྦེ་བཞུགས། དེ་ལས་ཏེ་བདུད་ཀྱི་བློན་པོ་འདི་ཚུ་གིས་ཏེ་རྒྱལ་པོ་ལུ་ཏེ་རྒྱལ་པོ་ཁྲི་སྲོང་ལྡེའུ་བཙན་ལུ་ཏེ་ཁོ་ཏེ་བདུད་ཀྱི་བློན་པོ་ཨིན་མས་ཟེར། ནང་པ་ར་མེན་མས་ཟེར། ལྷ་ཁང་ནང་ཕྱག་ར་མི་འཚལ་ཟེར། ད་ཨ་ནཱ་ལས་འབད་དེ་ལོ་ཙཱ་བ་འདི་ཚུ་གིས་ཏེ་པཎ་ཆེན་ལུ་དེ་སྦེ་ཞུཝ་མས། ད་དེ་སྦེ་མཛད་མ་ད། ད་པཎ་ཆེན་གྱིས་ལྷ་ཁང་ནང་མར་བྱོནམ་ད་ཕྱག་ཅིག་གནང་གནང་། དེ་མེན་པ་ཅིན་ནཱ་གི་བདུད་བློན་འདི་ཚུ་གིས་པཎ་ཆེན་ནང་པ་ར་མེན་པས་ཟེར་ཨ་ནི་སྦེ་ཁ་བཏངམ་མས་ཟེར། ཏེ་ཨ་ནི་འབདཝ་ད་ལུ་ཏེ་པཎ་ཆེན་བི་མ་མི་ཏྲ་གིས་ཕྱག་འཚལ། ཏེ་ཨ་ནཱ་ལུ་རབ་ལྟ་བ་གོམས་པ་བརྒྱའི་ཕྱག་ཟེར་མི་འདི་ཏེ་འཚལཝ་ད་ལུ་ཏེ་ད་ག་ཏེ་ན་ཅིག་གི་ལྷ་ཁང་ནང་ལུ་རྣམ་པར་སྣང་མཛད་ཀྱི་སྐུ་ཅིག་ཡོད་པས་ཟེར་མས་པ། ཨ་ནི་རྣམ་པར་སྣང་མཛད་ཀྱི་སྐུ་འདི་ལུ་ཏེ་པཎ་ཆེན་བི་མ་མི་ཏྲ་གིས་ཕྱག་འཚལཝ་ད་ལུ་རྣམ་པར་སྣང་མཛད་ཀུན་རྫོབ་སྒྱུ་མའི་སྐུ། བི་མ་མི་ཏྲ་ཡེ་ཤེས་དོན་གྱི་ལྷ་ཟེར་ཨ་ནི་སྦེ་ཕྱག་འཚལཝ་ད་ལུ་རྣམ་པར་སྣང་མཛད་ཀྱི་སྐུ་འདི་མར་ཞིག་སྦེ་ཡར་སོང་མས་ཟེར། ཨ་ནི་འདི་ཚུ་བློ་གྲོས་ཆེན་པོ་ཟེར་བ་ཅིན་ཨ་ནི་བཟུམ་ཅིག་ལུ་སླབ་མས། ད་ཨ་ནི་བློ་གྲོས་ཆེན་པོ་འདི་ཚུ་གི་ངོ་ནང་ལུ་ཏེ་གཅིག་དང་ཐ་དད་གང་ཡང་འཛིན་དགོཔ་མིན་ནུག། ཏེ་ད་ལྟོ་ང་བཅས་ཀྱིས་ནཱ་སྐུ་བཞེངས་བཞག་མི་འདི་ཚུ་ང་བཅས་ར་མ་དག་པའི་ངོ་ན་མས་ཏེ། མནོ་བསམ་ནང་ཐེབས་རེ་བཏང་སྟེ་བལྟ་བ་ཅིན་ཏེ་ས་རྡོ་ཆུ་ཆ་མཉམ་གཅིག་ཁར་བླུགས་ཞིནམ་ལས་ཏེ་སྐུ་ཟེར་བཞེངས་བཞག་མ་གཏོགས་ཅིག་སངས་རྒྱས་ཆོས་ཀྱི་སྐུ་ངོ་མ་འདི་ག་ཏེ་འོང་ནི་ཏེ་སྨོ་ཤིག་ལགས། འོན་ཀྱང་མ་བརྟགས་པ། མ་བརྟགས་དེ་ལྟ་བུའི་གི་རིགས་པ་གིས་བརྟགས་ཤིང་ག་ནི་ཡང་མ་དཔྱད་པ་ཨིན་མས། དཔལ་ལྡན་ཟླ་བ་གྲགས་པ་གིས་གསུངས་དོ་བཟུམ་སྦེ་ཏེ་ད་འཇིག་རྟེན་གྲགས་པའི་ཀུན་རྫོབ་མ་ལགས་ཅི་ཟེར། ཏེ་འཇིག་རྟེན་གྲགས་པའི་གི་ཀུན་རྫོབ་འདི་ཁོ་ར་འཇིག་རྟེན་ན་གང་ཡོད་པ་དེ་འདོད་པ་དེ་སྟོན་པ་བཅོམ་ལྡན་འདས་ཀྱིས་ཏེ་ད་གང་འཇིག་རྟེན་ན་ཡོད་པ་འདོད་པ་དེ་ང་ཡང་ཡོད་པ་ཞལ་གྱིས་བཞེས། གང་འཇིག་རྟེན་ན་མེད་པ་འདོད་པ་དེ་ང་ཡང་མེད་པ་ཞལ་གྱིས་བཞེས་ཟེར། ང་འཇིག་རྟེན་པ་རྣམས་ང་དང་ལྷན་ཅིག་ཏུ་རྩོད་པའི། ང་ནི་འཇིག་རྟེན་དང་དུས་ནམ་ཡང་མི་རྩོད་ཅེས་གསུངས་དོ་བཟུམ་སྦེ་ཏེ་དཔལ་ལྡན་ཟླ་བ་གྲགས་པ་གིས་འཇིག་རྟེན་གྲགས་འདོད་སྤྱོད་པའི་གི་དབུ་མ་པ་ཟེར་ཁས་ལེན་དགོ་མི་འདི་ཨ་ནི་ཨིན། ཨ་ནི་འབདཝ་ད་འོན་ཀྱང་མ་བརྟགས་ཟེར། བརྟགས་ཤིང་མ་དཔྱད་པ། ཉམས་དགའ་བ་ཟེར་མི་འདི་ང་བཅས་ར་ཏེ་ད་ལྟོ་འགྲངས་ཉི་མ་གྲང་ཚེ་ཆོས་པའི་གཟུགས་ཟེར་མི་འདི་མེན་པར་ཉམས་དགའ་ཟེར་ཉམས་དགའ་བའི་སྤང་ན་འཕང་རིམ་འགྱུར་ཟེར་འགྱུར་ནི་ཡོད་མེན་ན། དེ་མེན་ལགས། མ་བརྟགས་ཉམས་དགའ་བ་ཟེར་ཁོ་ར་འཇིག་རྟེན་གྱི་ཐ་སྙད་ཁོ་ར་ག་ཨིན་པས། དེ་གུ་ལུ་རིག་པའི་གི་བརྟག་ཞིབ་ག་ནི་མ་བྱས་པར་བཞག་སྟེ་གི་སྦེ་ཉམས་དགའ་བའི་གི་དབང་དུ་ཁོ་ར་ག་ལུགས་སྲོལ་ག་དར་དོ་བཟུམ་སྦེ་ཨ་ནི་གི་དབང་དུ་བཏང་སྟེ་མ་བརྟགས་ཉམས་དགའ་བའི་ཟེར། ཀུན་རྫོབ་ཙམ་དུ་བདག་གིས། ཀུན་རྫོབ་ཙམ་ཟེར་མི་ཙམ་སྒྲ་འདི་གིས་ཀུན་རྫོབ་ཙམ་གྱི་གནས་སྐབས་མ་དག་པའི་ངོ་ན་མ་གཏོགས་ཅིག་པོ་དོན་དུ་ལུ་དེ་བཟུམ་མའི་གི་གནས་ལུགས་ལུ་ཡང་གྲུབ་སྟེ་ཡོད་པ་ལས་བརྟེན་ཏེ་གི་སྦེ་མ་དེ་གི་རྣམ་གཞག་ཕྱེཝ་མེན་ཟེར་མི་ཙམ་ཟེར་མི་ཙམ་སྒྲ་འདི་གིས་སྨོ། ཀུན་རྫོབ་ཙམ་དུ་ཟེར། བདག་གིས་ནི་ཟེར། ཨ་ནི་བདག་གིས་ཟེར་མི་ནང་ལུ་བྱེད་སྒྲ་རྐྱབ་ནུག་པ། ཨ་ནི་རྣམ་དབྱེ་དྲུག་པ་འབྲེལ་སྒྲ་ཐོབ་པས་ཟེར་མས་པ། རྣམ་དབྱེ་གསུམ་པ་བྱེད་སྒྲ་འདི་མི་ཐོབ་ཟེར། ཨ་ནི་འབདཝ་ད་ང་བཅས་ར་ཡི་གུ་འདི་ཚུ་རྣམ་དབྱེ་གི་ཁྱད་པར་མ་ཤེས་པ་ཅིན་ད་ཨ་ནི་ལས་བརྟེན་ཏེ་རོགས་རྣམ་དབྱེ་གསུམ་པ་ཐོབ་ས་དྲུག་པ་རྐྱབ། དྲུག་པ་ཐོབ་ས་གསུམ་པ་རྐྱབ་འབད་དགོཔ་ལས་ཏེ་གནམ་མེད་ས་མེད་གོ་བ་ཆུད་ཆུད་སྦེ་ལེན་ཏེ་འགྱོཝ་མས་པ། ད་ཀུན་རྫོབ་ཙམ་དུ་བདག་གིས་ནི་ཟེར། ད་དེ་ལས་ཀུན་རྫོབ་ཙམ་དུ་བདག་གིས་ནི་ཏེ་ག་ཅི་འབད་ནི་སྨོ། ཏེ་ནཱ་ལས་མར་ཏེ་ཞི་བ་རྒྱས་པ་དབང་དྲག་པོ་གི་ཏེ་རང་རང་སོ་སོ་གི་ཕྱག་ལས་དང་མཐུན་པའི་གི་བསྟོད་པ་སྨོ། ཏེ་དེའི་གི་ཡོན་ཏན་དུ་ཁྱད་ཆོས་དུ་བསམ་གྱིས་མི་ཁྱབ་པ་ཅིག་ཨ་ནི་དང་མཐུན་པ་སྦེ་བསྟོད་ནི་མས་ལགས། མི་མཐུན་སྐྱོན་རྣམས་འཇོམས་པ་དང་། ཉེས་སེལ་གདོན་ལ་སྡིག་པ་ཞི། སྒྲིབ་སྦྱོང་བྱེད་ལ་མཐུ་སྟོབས་ནི། འཆི་མེད་བདུད་རྩིའི་ཕུང་པོ་འདྲ་ཟེར་མི་འདི་ཞི་བའི་གི་ལས་ཀྱི་སྒོ་ནས་བསྟོད་པ་ཟེར་ཨིན་མས། ད་ནི་ཞི་བའི་ལས་ད་དེ་དཀོན་མཆོག་སྲི་ཞུ་གི་མགྲོན་དང་མགོན་པོ་ཡོན་ཏན་གྱི་མགྲོན་ཆ་མཉམ་ལུ་བསྟོད་པ་ཕུལ་ཏེ་འགྱོ་དགོ་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཞི་བའི་ལས་ཀྱི་སྒོ་ནས་བསྟོད་པའི་གི་སྐབས་དེ་ལུ་ད་ཨ་ནི་འདུག་པ་སྨོ། ད་ཨ་ནི་ད་ཞི་བའི་ལས་ཀྱི་སྒོ་ནས་བསྟོད་ཟེར་སྐབས་དེ་ལུ་ད་ཨ་ནི་ད་དང་པ་ར་ཞི་བའི་ལས་ཀྱི་སྒོ་ལས་ཀྱི་འདི་ཏེ་མི་མཐུན་པའི་གི་ཕྱོགས་རྣམས་འཇོམས་པ་གི་གཅིག། དེ་ལས་ནད་སེལ་བ། དེ་ལས་རང་ལུ་གདོན་དེ་དག་ཐམས་ཅད་གནོད་མི་འདི་ཚུ་ཕར་བརླག་པར་བྱེད་པ། དེ་ལས་རང་གི་ཚེ་རབས་ལས་ཀྱི་སྡིག་པ་ཞི་བ། དེ་བཟུམ་སྦེ་ད་སྒྲིབ་པ་སྦྱོང་བ་ལ་སོགས་པ་ལུ་མཐུ་སྟོབས་ནུས་པ་མེད་པ། ཏེ་དཀོན་མཆོག་སྲི་ཞུ་གི་མགྲོན་དང་མགོན་པོ་ཡོན་ཏན་གྱི་མགྲོན་འདི་ལུ་ང་བཅས་ཀྱིས་བསྟོད་དགོ་མི་འདི་ཨ་ནི་གི་ཞི་བའི་གི་སྐབས་འདི་ལུ་ལས་ཀྱི་སྐབས་འདི་ལུ་ནུས་པ་མཐུ་སྟོབས་ནུས་པ་ཐོབ་པ་མེད་དཔེ་བཞག་པ་ཅིན་ཏེ་འཆི་མེད་ལྷ་ཡི་བདུད་རྩི་གི་ཕུང་པོ་དང་འདྲ་ཟེར་ཨིན་མས། འཆི་མེད་ལྷ་ཡི་བདུད་རྩི་གི་ཕུང་པོ་དེ་ང་བཅས་ཀྱིས་འཐུང་པ་ཅིན་ཏེ་ནད་སེལ་ནི་གདོན་བརླག་ནི་ད་སྡིག་པ་ཞི་བ་ལ་སོགས་པ་འོང་དོ་བཟུམ་སྦེ་དེ་དང་ཅོག་ར་འཐདཔ་སྦེ་ར་ཏེ་ད་དཀོན་མཆོག་སྲི་ཞུ་དང་མགོན་པོ་ཡོན་ཏན་གྱི་མགྲོན་ལུ་ཏེ་ང་བཅས་ཀྱིས་ཏེ་ད་ཞི་བའི་ལས་བཅོལ་བ་ཅིན་དེ་དག་ཐམས་ཅད་ཨ་ནི་སྦེ་གྲུབ་པས་ཟེར་ལོ་རྒྱུས་མས་པ། དེ་ཞི་བའི་ལས་ཀྱི་སྒོ་ནས་བསྟོད་པ་ཨིན་མས་སྨོ། དེ་ལས་ཞི་བ། དེ་ལས་རྒྱས་པའི་གི་ལས་ཀྱི་སྒོ་ནས་ཏེ་བསྟོད་དགོ་པ་ཅིན། གང་གིས་ཚེ་འཕོས་བསོད་ནམས་དང་། སྟོབས་དང་མངའ་ཐང་ཇི་སྙེད་པ། ཆེས་ཆེར་རྒྱས་པར་མཛད་པ་ལ། ཡིད་བཞིན་ནོར་བུའི་རྒྱལ་པོ་ཡིན། ཨིན་མས། ད་ཨ་ནི་འབདཝ་ད་ལུ་ད་གང་གིས་ཟེར་མི་གང་དག་འདི་གིས་ཡང་དཀོན་མཆོག་སྲི་ཞུ་གི་མགྲོན། དེ་བཟུམ་སྦེ་མགོན་པོ་ཡོན་ཏན་གྱི་མགྲོན་ལ་སོགས་པ་བསྟོད་ཀྱི་དམ་པ་གང་གིས་ཟེར། ད་ཚིག་འགྲེལ་སྦེ་རྐྱབ་དགོ་པ་ཅིན། དེ་ལས་ང་བཅས་ར་རྒྱས་པའི་ལས་ཀྱི་དབང་དུ་བཏང་བ་ཅིན། དེ་ལས་ག་ཅི་ཡོད་ཟེར་བ་ཅིན་ཏེ་སྒྲུབ་པ་པོ་དམིགས་ཡུལ་གང་གི་ཆེད་དུ་ལུ། ཏེ་ང་བཅས་ཀྱིས་ག་ཅི་གི་མནོ་བསམ་བཏང་རྒྱས་པའི་གི་མནོ་བསམ་བཏང་རང་གི་ཚེ་རིང་ནི་གི་ཆེད་དུ་གསོལ་བ་བཏབ་རུང་དཔལ་དང་གཡང་འདི་ཚུ་འོང་ནི་གི་ཆེད་དུ་ལུ་གང་གིས་ཚེ་འཕོས་བསོད་ནམས་དང་ཟེར། དེ་ལས་བསོད་ནམས་ཀྱི་འཕེལ་ནི་གི་ཆེད་དུ། སྟོབས་དང་འབྱོར་པ་ཐོབ་ནི་གི་ཆེད་དུ་ལུ། རང་གི་འཁོར་དང་མངའ་ཐང་ལ་སོགས་པ་ཏེ་རྒྱས་ནི་གི་ཆེད་དུ་ལུ་ཁོང་ལུ་གསོལ་བ་བཏབ་སྟེ་འབད་ས་ཅི་རུང་ཆེས་ཆེར་རྒྱས་པར་མཛད་པ་ལ། ཡིད་བཞིན་ནོར་བུའི་རྒྱལ་པོ་དང་འདྲ་ཟེར། དཔེར་ན་ང་བཅས་ཀྱིས་ཡིད་བཞིན་ནོར་བུ་འདི་ལུ་གསོལ་བ་བཏབ་པ་ཅིན་རང་གི་ཡིད་ལུ་ག་འདོད་མི་འདི་ཡིད་བཞིན་གྱི་ནོར་བུ་འདི་ལས་ཏེ་གནང་དོ་བཟུམ་སྦེ་ར་ཏེ་ཨ་ནི་གི་བསྟོད་ཡུལ་གྱི་དམ་པ་དེ་དག་ཐམས་ཅད་ལུ་ང་བཅས་ཀྱིས་གསོལ་བ་བཏབ་པ་ཅིན་རྒྱས་པའི་གི་ལས་དེ་དག་ཐམས་ཅད་རྒྱས་པའི་གི་དངོས་གྲུབ་དེ་དག་ཐམས་ཅད་ཀྱང་དེ་སྦེ་ཐོབ་ཚུགས་ཟེར་ལོ་རྒྱུས་མས་པ་སྨོ། ད་དེ་ལས་དབང་གི་སྒོ་ནས་འབད་བ་ཅིན་དེ་ལས་སྲིད་པའི་ཁམས་ཀྱི་དབང་པོ་ཆེ། སྐྱེས་པ་བུད་མེད་ལོངས་སྤྱོད་དང་། ཁ་ཟས་ཡིད་འོང་ཐམས་ཅད་ནི། འགུགས་པའི་ལྕགས་ཀྱུ་བྱེད་པར་མཐོང་ཟེར་ཨིན་མས། ད་ཨ་ནི་དབང་གི་ཕྲིན་ལས་ཀྱི་སྒོ་ནས་བསྟོདཔ་ཨིན་པས། ཏེ་དབང་ཟེར་མི་འདི་གཞན་སྣང་རང་སྣང་དབང་དུ་བསྡུ། གཞན་སྣང་ཟིལ་གྱིས་གནོན་ཟེར། ཏེ་དབང་ཟེར་མི་འདི་ཨ་ནི་ཨིན་པས། ད་ཨ་ནི་འབདཝ་ད་ལུ་སྲིད་པ་འཇིག་རྟེན་གྱི་ཁམས་འདི་ནང་ལུ་ཏེ་ང་བཅས་ར་དབང་ཆེ་ཤོས་དྲག་པ་འདི་ཏེ་ལྷའི་དབང་པོ་བརྒྱ་བྱིན། ལྷ་མིན་གྱི་དབང་པོ་ཐགས་བཟང་རིས། དེ་བཟུམ་སྦེ་ཚངས་པ། ཁྱབ་འཇུག། དབང་ཕྱུག། དེ་བཟུམ་སྦེ་ཀླུ་ཡི་རྒྱལ་པོ་དགའ་བོ། ཉེ་དགའ་ལ་སོགས་པ་ལྷ་མིན་གྱི་དབང་པོ། དེ་བཟུམ་སྦེ་འཁོར་ལོས་སྒྱུར་བའི་རྒྱལ་པོ། ཏེ་དེ་དག་ཐམས་ཅད་ཆ་མཉམ་ཏེ་དབང་ཆེ་བ་དྲག་པ་གཏམ་སྙན་གྲགས་ཡོད་མི། གཞན་ཡང་ང་བཅས་ར་འཇིག་རྟེན་འདི་ནང་གི་ད་སྐྱེས་པ་དྲག་རིགས་དྲག་ཚད་བུད་མེད་ལེགས་རིགས་ལེགས་ཚད། ཏེ་དེ་གི་ཤུགས་ལུ་ཏེ་ང་བཅས་ར་གི་སྒོ་ཁ་ལུ་དགོ་པའི་གི་ད་རེས་ནངས་པ་འབད་བ་ཅིན་ཏེ་བིལ་ཌིང་ཀར་གནམ་གྲུ་ཨ་ནི་འདི་ཚུ་མས། དང་ཕུ་འབད་བ་ཅིན་རྟ་དང་ཕྱུགས་ལ་སོགས་པ་རྐང་བཞི་གི་དངོས་གྲུབ་མས། ད་རེས་ནངས་པ་ནོར་སེམས་ཅན་འདི་ཏེ་ག་དེམ་ཅིག་སྦེ་བྱིན་རུང་ག་གིས་ལེན་མི་བཏུབ་སྨོ། དེ་བཟུམ་སྦེ་ཏེ་ལོངས་སྤྱོད་ཀྱི་རིགས་འབད་ས་ཅིག་རུང་ཏེ་རང་གི་སྡོད་སའི་གི་ཁྱིམ་ཟ་སའི་གི་ཕ་གཞིས་ཏེ་ལངས་རྒྱུ་འཐབ་ནི་གི་པེ་ཤ་ག་ཅི་དགོ་རུང་ཏེ་བཞེས་སྒོ་འབད་རུང་ཟས་ཞིམ་པའི་ནང་ལས་ཞིམ། གོ་ལ་འབད་ས་ཅིག་རུང་ལེགས་པའི་ནང་ལས་ལེགས། ཏེ་ཨ་ནི་ཏེ་ དབང་དུ་བསྡུ་དགོ་པ་ཅིན་ཏེ་ཁོང་ལུ་བསྟོད་དེ་གིས་འབད་བ་ཅིན་ཏེ་དགོས་པའི་ལྕགས་ཀྱུ་བྱས་པ་མཐོང་ཟེར། ལྕགས་ཀྱུ་ཟེར་མི་ནི་ལྐོག་མ་འདི་ལུ་སླབ་པས། ང་བཅས་ཀྱིས་ཨ་ནཱ་ཕར་ལྐོག་མ་འདི་ཕར་བཀོ་བ་ཅིན་རང་ག་དགོ་མི་འདི་ལྐོག་མ་འདི་གིས་བཏབ་ད་ཐོནམ་སྨོ། ཚུར་ད་ཐོནམ་ད་ཨ་ནི་བཟུམ་སྦེ་བཀུག་ཚུགས་ཟེར། དགོས་པའི་ལྕགས་ཀྱུ་བྱས་པ་མཐོང་། ཨ་ནི་དབང་གི་ཕྲིན་ལས་ཀྱི་སྒོ་ནས་བསྟོད་པ་ཨིན་པས། དགོས་པའི་ལྕགས་ཀྱུ་བྱས་པ་མཐོང་། ལྕགས་ཀྱུ་ཟེར་མི་འདི་དཔེ་ཨིན་མས་ལགས། ད་དེ་ལས་དྲག་པོའི་ཕྲིན་ལས་ཀྱི་སྒོ་ནས་ཏེ་བསྟོདཔ་ད་ལུ་བསྟན་པ་འཇིག་བྱེད་དགྲ་བགེགས་རྣམས། བསད་ཡས་བསྐྲད་ནས་བཅིངས་དང་རེངས། མངོན་སྤྱོད་དྲག་པོའི་ལས་རྣམས་ལ། རྣོ་ཡི་རལ་གྲི་ལག་པར་ཁུམས་ཟེར་ཨིན་མས། ད་དེ་ཁུམས་ཟེར་མི་འདི་ཚུ་ཨིན་ཟེར། ཏེ་འཚལ་ཟེར། ད་འདི་ཚུ་དོན་དག་ཨ་ནི་སྦེ་ཨིན་མས། ད་ཨ་ནི་འབདཝ་ད་དབང་གི་ལས་ཀྱིས་འབད་དགོ་པའི་སྐབས་སུ་ལུ་ཏེ་བསྟན་པ་འཇིག་བྱེད་དགྲ་བགེགས་རྣམས་ཟེར་ག་ལས་སངས་རྒྱས་ཀྱི་བསྟན་པ་འཇིག་པར་བྱེད་པའི་ལུ་ཏེ་གཙོ་བོ་སྨོས་ཏེ་གིས་སྦེ་ད་སངས་རྒྱས་ཀྱི་བསྟན་པའི་གི་དགྲ་བོ་བསྟན་པ་འཇིག་བྱེད་དགྲ་བགེགས་རྣམས་ཟེར། ཏེ་ད་དེ་གུ་ལས་འབད་དགོ་ལས་ཏེ་མར་འོག་ལས་ཞིང་བཅུ་ཚང་བའི་དགྲ་བགེགས་ནང་ལུ་ཏེ་གསུངས་དོ་བཟུམ་སྦེ་ར་ཨིན། ཏེ་སེམས་ཅན་གྱི་བདེ་སྐྱིད་འཕྲོག་པ། དེ་ལས་དཀོན་མཆོག་གི་དབུ་འཕང་སྨད་པ། བླ་མའི་གི་སྐུ་ལ་བསྡོ་བ། དགེ་འདུན་གྱི་དབྱེན་འབྱེད་པ་ལ་སོགས་པ་ད་ཨ་ནི་འདི་ཚུ་ཏེ་བསྒྲལ་ཡས་ཤིན་ཏུ་གྱུར་པའི་དམ་ཉམས་ཀྱི་དགྲ་བོ་དེ་དག་ཐམས་ཅད་ཏེ་ང་བཅས་ར་བསད་པ་ཟེར། ཏེ་དེ་དག་ཐམས་ཅད་བསད་དགོ་རུང་དབྱེ་བ་ཟེར་བ་ཅིན་ཨ་ནི་ལྷན་ཅིག་སྐྱེས་པའི་གི་ལྷ་དང་ཕར་ཁ་ཕྲལ་མཉམ་པ་འོང་བའི་བདུད་དང་ཚུར་སྤྲོད་དགོ་པས། ཨ་ནི་འབད་ནི་འདི་གིས་ལྷན་ཅིག་སྐྱེས་པའི་ལྷ་དང་ཕྲལ་མཉམ་པ་འོང་བའི་བདུད་དང་སྤྲོད་ཟེར་ཏེ་ཕར་ཨ་ནི་བསྒྲལ་ལས་ཀྱི་སྐབས་སུ་དེ་སྦེ་གསུངས་ནི་ཡོད་པ། དེ་བཟུམ་སྦེ་ང་བཅས་ར་ཏེ་གནས་ལུང་དང་ཚེ་ལུང་ཟེར་ད་དེ་ཚུ་དམིགས་པ་ལེ་ཤ་ཡོད་ལགས། ད་དེ་ཚུ་དེ་ནང་མ་དགོ་པས་བཞག་སྨོ། དེ་ལས་བསྐྲད་པ། གནས་བསྐྲད་པ་ཟེར་བ་ཅིན་ཏེ་རྒྱ་མཚོ་གི་ཕ་རོལ་ཏུ་བསྐྲད་བཏང་ནི་ལ་སོགས་པའི་བསྐྲད་པའི་གི་ལས། མནན་པ་ཟེར་བ་ཅིན་ང་བཅས་ད་རེས་ནངས་པ་སྲི་མནན་ཟེར་རྐྱབ་ནི་འདུག་པ། ས་འོག་རིམ་པ་དགུ་ཡི་འོག་ལུ་མནན་བཞག་ནི། བཅིང་བ་ཟེར་ལ་ལུ་ཅིག་བཅིངས་བཞག་ནི་སྔགས་ཀྱི་སྒོ་ནས། དེ་བཟུམ་སྦེ་རེངས་པ་ཟེར་བ་ཅིན་སྤར་མ་སོགས་སྦེ་བཟོ་བཞག་ནི་ལ་སོགས་པ་ཏེ་བདུད་ཀྱི་ཡུལ་དང་འཚམས་པའི་གི་ཏེ་ད་ལུ་ཏེ་ད་བསད་ཡས་བསྐྲད་ནས་བཅིངས་དང་རེངས། མངོན་སྤྱོད་དྲག་པོའི་ལས་རྣམས་ལ་ཟེར། ད་ནི་མངོན་སྤྱོད་དྲག་པོའི་གི་ཕྲིན་ལས་འདི་ཚུ་སྒྲུབ་པ་ལུ་དཔེ་བཞག་པ་ཅིན་ཏེ་ད་རྣོ་ཡི་རལ་གྲི་བཟུམ་ཅིག་ཨིན་ཟེར། ང་བཅས་ར་རལ་གྲི་གནམ་མེད་ས་མེད་ཀྱི་རྣོ་ཡོད་མི་ཅིག་ཏེ་རྐྱབ་པ་ཅིན་དེ་ལས་ད་ག་རྐྱབ་ས་ལུ་ཕར་ལྟོ་བཀོ་མེན་ན་སྨོ། གི་རྣོ་ཡོད་མི་ཅིག་རྐྱབ་ད་པ་ཅིན་ཨ་ནི་བཟུམ་སྦེ་རྣོ་ཡི་རལ་གྲི་ལག་པར་ཁུམས་ཟེར། ཨ་ནི་དང་ཅོག་ར་འཐད་ཟེར་མས། ཏེ་ལ་ལུ་ཅིག་ཨ་ནཱ་ལག་པར་ཁུམས་ཟེརཝ་ད་ལུ་ལ་ཀ་ག་ལག་ཟེར་མི་འབྲི་བར་ལག་འདི་ལ་ག་ལག་སྦེ་བྲིས་བཞག་ཨིན་མས། ད་ཨ་ནི་འབདཝ་མས་ཟེར་མས། དེའི་དོན་དག་ག་ཅི་སྨོ་ཟེར་བ་ཅིན་རལ་གྲི་ཟེར་བ་ལས་ཝའི་ཏེ་ཨ་གུ་རལ་གྲི་མས། མཇུག་ལགཔ་ཟེར་བ་ཅིན་ཏེ་ལག་པ་བཤེད་ནི་གི་རལ་གྲི་འདི་ལུ་གོ་ནི་མས་ཟེར་ལགཔ་སྦེ་བྲིས་བཞགཔ་མས། ད་ཨ་ནི་འདི་དེ་སྦེ་མེན་ཟེར་ཏེ་ག་ཅི་ལོ་གྲུབ་དབང་རིན་པོ་ཆེ་གིས་དེ་སྦེ་གསུངས་ཏེ་འདུག་ལགས། གྲུབ་དབང་རིན་པོ་ཆེ་གིས་ཨ་ནི་སྦེ་གསུངས་ཏེ་འདུག་ཟེར་ཞུ་ནི། རྣོ་ཡི་རལ་གྲི་ལག་པར་ཁུམས་ཟེར། ཏེ་ཁུམས་ཟེར་མི་འདི་ང་བཅས་ར་ཞེ་ས་སྦྱར་བའི་གི་དོན་ཨིན་ཟེར་ད་ཨ་ནི་སྦེ་གསུངས་ཏེ་འདུག། དེ་ལུ་ཡོད་པའི་གི་དོན་དེ་སྦེ་ཨིན་པའི་གི་རྒྱུ་མཚན་གྱིས་ཁུམས་ཟེར་མི་འདི་ཚུ་ཨ་ནི་འབདཝ། ད་དེ་ལས་རྣོ་ཡི་རལ་གྲི་ལག་པར་ཁུམས་ཟེར། ད་ཨ་ནི་ལས་དེ་ལྟར་ཆ་ཤས་ཙམ་ཞིག་སྟེ། དགོངས་མ་ཁྲེལ་ལགས། དེ་ལྟར་ཆ་ཤས་ཙམ་ཞིག་སྟེ། གཞན་དུ་ཡོན་ཏན་ཀུན་བརྗོད་ན། སྲིད་པ་སྙེད་དུའང་ཟེར་བྲི་དགོ་ཟེར་མས། ཨ་ནཱ་གི་ས་ཉ་བཏགས་སྙ་འགྲེང་བུ་སྙེ་ད་སྙེད། ང་བཅས་ནཱ་ལྷ་ས་འདི་ཚུ་ནང་ལུ་ཉ་གི་གུ་ཉི་ད་ད་ཉི་འདི་འབད་འདུག་པ། སྲིད་པ་སྙེད་དུའང་མི་ཟད་པའི་ཟབ་དང་ཤིན་ཏུ་རྒྱ་ཆེའོ་ཟེར་ཨིན་མས། ད་ཨ་ནི་འདི་ཚུ་འདི་ཡོན་ཏན་ད་ལྟོ་ནཱ་ལས་མར་བརྗོད་མི་འདི་ཡོན་ཏན་ཆ་ཤས་ཙམ་ཅིག་ཨིན་གསུངས་མས་ཨིན་མས། དེམ་ཅིག་གིས་དཀོན་མཆོག་སྲི་ཞུ་གི་མགྲོན་གྱི་ཡོན་ཏན་རྫོགས་པས་ན་ཟེར་བ་ཅིན་ཏེ་དེ་གིས་མི་རྫོགས་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་དཔེ་བཞག་པ་ཅིན་ད་ལྟོ་ནཱ་གི་འདི་རྒྱ་མཚོ་ནང་ལས་ཏེ་སྐྲ་ཡི་རྩེ་མོ་གིས་ཏེ་བླང་དོ་བཟུམ་ཅིག་ཨིན་ཟེར་ཨིན་མས། ད་ཨ་ནི་ཕར་དེ་གི་ཡོན་ཏན་དེ་ལྟར་ཆ་ཤས་ཙམ་ཞིག་ཨིན་ཟེར། གཞན་དུ་ཡོན་ཏན་ཀུན། གཞན་དུ་དཀོན་མཆོག་སྲི་ཞུ་གི་མགྲོན་དང་མགོན་པོ་ཡོན་ཏན་གྱི་མགྲོན་ལུ་ཡོད་པའི་སྐུ་གསུང་ཐུགས་ཡོན་ཏན་ཕྲིན་ལས་ཀྱི་ཆེ་བའི་གི་ཡོན་ཏན་ཆ་མཉམ་ར་ཏེ་བརྗོད་དགོཔ་འདྲཝ་ཅིག་འབད་བ་ཅིན་བརྗོད་མི་ཚར། བརྗོད་དེ་འབད་ས་ཅིག་རུང་དུས་ཚོད་ཀྱིས་མི་ལང་གསུངས་མས། སྲིད་པ་སྙེད་དུའང་མི་ཟད་པའི་ཟེར་བ་ལས། སྲིད་པ་སྙེད་དུ་ཟེར་དུས་འཁོར་བ་མ་སྟོངས་ཀྱི་བར་དུ་ལུ་ང་བཅས་ཀྱིས་ཕར་ཏེ་བརྗོད་དེ་འབད་ས་ཅིག་རུང་ཏེ་དེ་མ་པ་ལས་ར་ཁོང་གི་ཡོན་ཏན་འདི་མི་ཟད་ཟེར། དཔེར་ན་ལུ་ནམ་མཁའ་ལས་ཕར་བྱ་འདི་འཕུརཝ་ད་ལུ་ནམ་མཁའ་མེད་པས་འདབ་ཆགས་ལྡོག་པར་མི་འགྱུར་གྱི། དེ་ནི་རང་མཐུ་ཟད་པས་ལྡོག་པར་འགྱུར་དེ་བཞིན། དེ་བཞིན་སངས་རྒྱས་སྲས་རྣམས་སངས་རྒྱས་ཀྱི། ཡོན་ཏན་མཁའ་ལྟར་མཐའ་ཡས་མ་བརྗོད་ལྡོག་པར་འགྱུར་ཟེར་ཧེ་མ་ཏེ་མར་དབུ་མ་འཇུག་པ་ལུ་གསུངས་དོ་བཟུམ་སྦེ་ཏེ་ནམ་མཁའ་ལས་ཕར་འཕུར་མི་བྱ་འདི་ཚུར་ལོག་མི་འདི་ནམ་མཁའ་རྫོགས་ཏེ་མགུ་ཏོ་ཕར་ཐག་ཟེར་རྐྱབ་སྟེ་བྱ་ཚུར་ལོག་མེན་པར་བྱ་ཁོ་ར་ཤོབ་སྟེ་ངལ་ཏེ་ལོག་པས་ཟེར་ཨིན་མས། ཨ་ནི་བཟུམ་སྦེ་སངས་རྒྱས་ཀྱི་སྲས་འདི་ཚུ་གིས་བྱང་ཆུབ་སེམས་དཔའ་འདི་ཚུ་གིས་སངས་རྒྱས་ཀྱི་ཡོན་ཏན་བརྗོད་དེ་གིས་ཨ་ནེམ་ཅིག་ཨིན་ཟེར་བཞག་མི་འདི་སངས་རྒྱས་ཀྱི་ཡོན་ཏན་རྫོགས་ཏེ་བཞགཔ་མེན་པར་ཞིནམ་ལས་རང་གི་བློ་འདི་གིས་ད་ཨ་ནེམ་ཅིག་ལས་བརྒལ་ཏེ་ཏེ་ད་སངས་རྒྱས་ཀྱི་ཡོན་ཏན་འདི་དཔག་མ་ཚུགས་པར་ཏེ་བཞག་པས་ཟེར་སླབ་དོ་བཟུམ་སྦེ་མས། ད་ནཱ་གི་འདི་ཏེ་སྲིད་པ་སྙེད་དུའང་མི་ཟད་པའི་ཟབ་དང་ཤིན་ཏུ་རྒྱ་ཆེའོ་ཟེར་བ་ལས་ད་གནམ་མེད་ས་མེད་ཀྱི་ཏེ་ད་གཏིང་ཟབ་པའི་གི་ཆ་ལས་རྒྱ་མཚོ་དང་འདྲ་བ། མཐའ་མི་མངོན་པའི་ཆ་ལས་ནམ་མཁའ་དང་འདྲ་བ། ད་ཨ་ནི་འདི་ཚུ་ཨིན་གསུངས་མས། ཨིན་མས། གཏིང་ཟབ་དཔག་པར་དཀའ། མཐའ་མི་མངོན་པའི་རྒྱུ་མཚན་གྱིས་ཏེ་ཟབ་དང་ཤིན་ཏུ་རྒྱ་ཆེའོ་ཟེར། ད་ཨ་ནི་བསྟོད་པའི་གི་ཡོན་ཏན་འདི་ཏེ་ཨ་ནེམ་ཅིག་ཨིན་མས་ལགས། ད་ཨ་ནཱ་མར་འབད་ཞིནམ་ལས་ད་ང་བཅས་ར་གསང་རབ་འགོ་མ་བཙུགས་པའི་ཧེ་མ་ལུ་ཏེ་ ཏེ་དེ་ནང་ལུ་བསང་གི་བྱིན་རླབས་སྨོ། ཏེ་ཨ་ནི་འབད་ནི་འདི་ཚུ་ཏེ་ནངས་པ་ལས་རིམ་པ་བཞིན་དུ་ཞུ་བར་བྱའོ་ཟེར།